རྗེ་བཙུན་མི་ལ་རས་པ་ལུ་ཨང་རྒས་ཉ་མ་དཔལ་དར་འབུམ་ཟེར་མི་དེ་ལས་བུམོ་ཅིག་མས། རིགས་སད་པའི་གི་བུམོ་ཅིག། དེ་གིས་ཏེ་དྲི་བ་ལེ་ཤ་ཅིག་ཞུ་ཞིནམ་ད་དེ་ལས་མར་དེ་ཅིག་ཁར་ལྷོདཔ་ད་ཁྱེད་རྣལ་འབྱོར་པ་ལུ་གཅོད་ཟེར་མི་བཏང་ནི་ཡོད་གསུངམ་མས། ཏེ་ཁྱོད་ཀྱི་གཅོད་ཀྱི་སྐོར་ལས་དེ་ག་དེ་སྦེ་ཨིནམ་ཟེར་ཞུཝ་ད་རྗེ་བཙུན་མི་ལ་རས་པ་གིས་གཉན་ས་རི་ཁྲོད་འགྲིམ་པ་ཕྱི་ཡི་གཅོད་ཟེར། དང་པ་ར་གཉན་ས་རི་ཁྲོད་འགྲིམ་པ་ཕྱི་ཡི་གཅོད་ཟེར་གསུངས་འདུག། ཨ་ནི་གཉན་ས་ཟེར་མི་འདི་གིས་མཚོ་དང་བྲག་ཕུག་དང་དུར་ཁྲོད་དང་དེ་ལས་ས་ཆ་ཨ་ནི་དབེན་པའི་རི་ཚུ་ག་ར་གོ་རྒྱུ་ཨིན། ང་བཅས་འཇིག་རྟེན་གྱི་གཡུས་ཁ་ལུ་སྡོདཔ་ད་ལུ་དེ་ལས་ཆགས་སྡང་དེ་ལས་ངེའི་ཕ་ཡུལ་ཨིན། ངེའི་ཕ་ཨིན། ངེའི་མ་ཨིན། ངེའི་གཉེན་ཨིན། ངེའི་གི་ལོངས་སྤྱོད་ཨིན་ཟེར་ཨ་ནི་དེ་གནམ་མེད་ས་མེད་ཆགས་སྡང་དེ་འཕེལ་འགྱོཝ་ད་ཨ་ནི་རི་ཁྲོད་དེ་འགྲིམ་ད་ལུ་དེ་ལས་ཕ་ཡུལ་ཆགས་སྡང་དེ་རྩ་བ་ལས་སྤངམ་ད་ལུ་ཨ་ནི་ཚུ་ག་ར་བཅད་བཏང་པས། ཨ་ནི་བཏངམ་ད་དེ་ཕྱི་ཁ་གི་གཅོད་ཨིན་པས། ཕུང་པོ་གཟན་དུ་བསྐྱུར་བ་ནང་གི་གཅོད་ཟེར། དེ་ལས་དེ་ཕྱི་གི་ཡུལ་ལུ་སྤང་ད་ཟེར་འབད་ས་ཅིག་རུང་ཏེ་ནང་གི་ལུས་ལུ་ཆགས་པ་ཅིག་སྐྱེ་བ་ཅིན་དེ་ལས་ངེའི་གཟུགས་ཨིན། ངེའི་མགུ་ཏོ་ཨིན། ང་ན་འོང་མས། ང་ཚ་འོང་མས་ཟེར་ཨ་ནི་ཚུ་གི་འཛིན་པ་དེ་ག་ར་སྤང་། རྣམ་པར་ཤེས་པ་ཚངས་བུག་ལས་དེ་ལས་ཏེ་རྡོ་རྗེ་རྣལ་འབྱོར་མ་རྣལ་འབྱོར་མ་སྦེ་ཐོན། ཁྲོས་མ་སྦེ་ཐོན། ཐོན་ཏེ་གིས་ཏེ་གྲི་གུག་གིས་ཀ་པཱ་ལི་སྤོག། ཀ་པཱ་ལི་ནང་ན་ལུ་ཏེ་རང་གི་ལུས་འདི་ཏེ་ཨོཾ་ཨཱཿཧཱུྃ་གིས་བྱིན་གྱིས་བརླབས་ཏེ་ཏེ་སྣང་སྲིད་ཀྱི་ལྷ་འདྲེ་ཐམས་ཅད་ལུ་སྦྱིན་པ་བཏང་། ཏེ་འདི་ག་ནི་ཡང་བཅོས་རམ་སྤྲོ་ནི་མིན་འདུག། མདངས་ཐོན་ནི་མིན་འདུག། ག་ནི་འབད་ནི་མིན་འདུག། ཏེ་ཨ་ནི་ཏེ་ཕུང་པོ་གཟན་དུ་བསྐྱུར་བ་ནང་གི་གཅོད་ཨ་ནཱ་ལུ་ཚང་འོང་མས། དེ་ལས་ཉག་གཅིག་རྩད་ནས་གཅོད་པ་དོན་གྱི་གཅོད། ཉག་གཅིག་རྩད་ནས་གཅོད་པ་ཟེར་ཨ་ནི་ད་ང་བཅས་ར་གི་སེམས་ཨིན། དེ་འབད་ས་ཅིག་རུང་ད་ལྟོ་ང་བཅས་སེམས་ཅིག་འདུག། སེམས་ལུ་རྣམ་པར་རྟོག་པ་འདུག། སེམས་ལུ་རྣམ་པར་རྟོག་པ་ཡོད་པ་ཅིན་མི་བཏུབ་པས། ཨ་ནི་ཧེ་མ་ཆོས་རྗེ་འབྲུག་པ་ཀུན་ལེགས་དང་དུས་མཚུངས་སུ་རྟོགས་ལྡན་གྲགས་པ་མཐའ་ཡས་ཟེར་གནམ་མེད་ས་མེད་ཀྱི་རྟོགས་ལྡན་འགྲན་ཟླ་དང་བྲལ་བ་ཅིག་ཐོན། ཨ་ནི་གིས་ཏེ་མགུར་གསུངས་གསུངསམ་ཅིག་ཡོད། ཁོ་ནཱ་ལུ་མི་དགེ་དབང་པོའི་དུར་ཁྲོད་དུ། གཟུགས་འཛིན་མཁན་གྱི་འདྲེ་གཅིག་ཡོད་ཟེར། སྣང་སྟོང་དབྱེར་མེད་གཅོད་ཅིག་གིས། ཨ་ནི་ད་དུར་ཁྲོད་འདི་ང་བཅས་མིག་ཏོ་འདི་ཡང་དུར་ཁྲོད་ཨིན་ཟེར། ཨ་ནི་མིག་ཏོ་གི་དུར་ཁྲོད་ནང་ལུ་གཟུགས་འཛིན་པའི་གི་འདྲེ་གཅིག་ཡོད་ཟེར། ཨ་ནི་སྣང་སྟོང་དབྱེར་མེད་གཅོད་ཅིག་གིས་ཟེར། ཏེ་གཟུགས་ལུ་འཛིན་པ་མེད་པ་སྣང་སྟོང་དབྱེར་མེད། དེ་བཟུམ་སྦེ་རྣ་བའི་དབང་པོའི་དུར་ཁྲོད་དུ། སྒྲ་འཛིན་མཁན་གྱི་འདྲེ་གཅིག་ཡོད། གྲགས་སྟོང་དབྱེར་མེད་གཅོད་ཅིག་གིས་ཟེར། རྣམ་ཅོ་ཡང་དུར་ཁྲོད་ཨིན། འདི་ནང་ལུ་དེ་ལས་སྒྲར་འཛིན་པའི་གི་འདྲེ་གཅིག་ཡོད། ཨ་ནི་གིས་ཏེ་སྒྲ་ཧན་ཏོང་ཏོ་གོ། བསྟོད་པ་ལུ་དགའ། སྨད་པ་ལུ་མ་དགའ། དེ་ལས་འདྲ་མི་འདྲ་གོ། མིག་ཏོ་གིས་བཟང་ངན་འདྲ་མི་འདྲ་མཐོང་། ཨ་ནི་ལུ་འཛིན་པ་ཞུགས་འགྱོཝ་ད་ལུ་ཨ་ནི་གི་འཛིན་པ་འདི་བཅད་བཏང་དགོཔ་ཨིན་མས། འདི་བཟུམ་སྦེ་དེ་ལས་དབང་པོ་སྒོ་ལྔ་ཆ་མཉམ་ལུ་ར་སྦྱར་ཏེ་གསུངས་ཏེ་ཡོད། ཏེ་ཨ་ནི་ཚུ་མདོར་བསྡུ་བ་ཅིན་རྗེ་བཙུན་མི་ལ་གིས་ཉག་གཅིག་རྩད་ནས་གཅོད་པ་དོན་གྱི་གཅོད་ཟེར། ཉག་གཅིག་རྩད་ནས་གཅོད་པ་ཟེར་མི་ཅིག་ལུ་ཏེ་བསྡུ་སྟེ་གསུངས་གསུངསམ་ཨིན་པས། དེ་ལས་ཨ་ནི་མོ་གིས་ཏེ་ད་རུང་ཁྱོད་ལུ་ཏེ་ཕེད་ཟེར་མི་ཡོད་གསུངམ་མས། ཏེ་ག་དེ་སྦེ་སྨོ་ཟེར་ད་རྣམ་རྟོག་མདུད་པ་འཐོར་བ་ཕྱི་ཡི་ཕེད། རིག་པ་བྱིང་བ་བསིང་བ་ནང་གི་ཕེད། གནས་ལུགས་ངང་ལ་འཇོག་པ་དོན་གྱི་ཕེད། ཕེད་སྐོར་གསུམ་དང་ལྡན་པའི་རྣལ་འབྱོར་པ་ལགས་ཏེ་ཟེར་ཨ་ནི་ཚུ་གསུངས། ད་ཨ་ནི་ཚུ་ཏེ་ད་གྲུབ་ཐོབ་པ་གི་ནང་ན་ལས་འབད་མི་འདི། ད་ང་བཅས་ཀྱི་ནང་ན་ལས་འབད་མི་ཚུ་དེ་ལས་ཏེ་ཕྱི་ཁ་ལས་ཡང་འབད། ད་རུང་ཕྱི་ཁ་རྐྱངམ་གཅིག་གུ་བློ་གཏད་མ་བཞག་པར་ཏེ་ནང་གི་འདི་གུ་ཡང་འབད།